བར་མཚམས་ཤོང་ཕུག་གི་ཆེ་མཐོ་ཅན་གྱི་འཐུས་མི་ལུ་ཕུལ་གེ་ལགས། ལགས། བཀའ་དྲིན་ཆེ་ལགས་མི་རྗེ་ཚོགས་དཔོན། ད་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ཏེ་གྲོས་དོན་འདི་གཉིས་དང་པ་འབདཝ་ད་ལུ་ང་བཅས་ལྷོ་དང་ཤར་དེ་ལས་ནུབ་ཀྱི་མར་ས་མཚམས་དང་འདི་ལམ་ཐིབ་དགོ་ཟེར་མར་འཐུས་མི་ཚུ། ཏེ་གཉིས་པ་འབདཝ་ད་ལུ་ང་བཅས་ཀྱི་ཤར་དང་ནུབ་ཀྱི་ཏེ་བྱང་གི་གཞུང་ལམ་འདི་ཏེ་ལོ་གཅིག་ནང་ལུ་གྲུབ་དགོ་ཟེར་ཨ་ནི་སྦེ་ཨིན་མས་ཟེར་ཞུ་ནི། དེ་འབདཝ་ད་ལུ་གསུང་གྲོས་གནངམ་ད་ལུ་ཨ་ཙི་ཙི་ཁ་སྟོང་སྟེ་འགྱོ་དོ་བཟུམ་སྦེ་ང་གིས་འདི་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ར་ལམ་གྱི་སྐོར་ལས་གསུང་གྲོས་གནངམ་ད་ལུ་ལམ་འདི་མ་པ་ང་བཅས་སླབ་སྲོལ་ཅིག་ཡང་འདུག། ལམ་འདི་ཡར་རྒྱས་གོང་འཕེལ་གྱི་ཨམ་ཅིག་ཨིན་ཟེར་ཨ་མ་ཨིན་ཟེར། དེ་འབདཝ་ད་ལུ་རྒྱལ་ཁབ་ཆུང་ཀུ་ཅིག་འབད་བ་ལས་བརྟེན་ཏེ་གིས་སྦེ་ལམ་དང་ཏེ་སྲུང་སྐྱོབ་ཀྱི་འབྲེལ་བ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་རྒྱལ་ཁབ་ཆུང་ཀུ་ལུ་འདི་ལམ་བ་འདི་སྲུང་སྐྱོབ་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་ར་ཁ་ཐུག་ལས་གཞུང་གི་ཁ་ཐུག་ལས་ད་ལྟོ་ཏེ་མར་ས་མཚམས་དང་འདི་ལམ་ཐིབ་ད་ལུ་གཞུང་ལམ་ཐིབ་ད་ལུ་སྲུང་སྐྱོབ་ཀྱི་དཀའ་ངལ་ག་ཅི་ཡོདཔ་ཨིན་ན། མ་པ་ང་བཅས་ནཱ་གསུང་གྲོས་གནངམ་ད་ལུ་ཏེ་སྲུང་སྐྱོབ་ཀྱི་དཀའ་ངལ་འདི་སེལ་ནི་གི་ཟེར་ནཱ་ལུ་མང་ཤོས་ཅིག་གིས་ཞུ་སྟེ། དེ་འབདཝ་ད་ལུ་ད་རུང་ལམ་སེལ་བ་ཅིན་སྲུང་སྐྱོབ་ཀྱི་དཀའ་ངལ་ག་ཅི་ཡོད་ག་ཨ་ནི་ཡང་གཞུང་གི་ཁ་ཐུག་ལས་གསལ་རེ་རེ་སྦེ་ནཱ་ལུ་ཞུ་གནང་དགོ་པས་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་སྲུང་སྐྱོབ་དང་འདྲཝ་སྦེ་ང་བཅས་ར་དཔལ་འབྱོར་མི་སྡེ་ག་ར་ལུ་ལམ་འདི་འབྲེལ་བ་ཡོད་ཟེར་ཞུ་ནི། ཨ་ནི་ཡང་ང་བཅས་ཀྱིས་གསུང་གྲོས་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ལྟོ་གཞུང་གི་ཁ་ཐུག་ལས་མར་ལྷོ་མཚམས་ཀྱི་ད་འདི་སྦེ་གཞུང་ལམ་ཐིབ་ད་ལུ་དཀའ་ངལ་དང་གདོང་ལེན་ག་ཅི་ཡོདཔ་ཨིན་ན་ཏེ་ནཱ་ལུ་མ་ཞུ་བ་ལས་བརྟེན་ཏེ་གིས་སྦེ་ང་གིས་རྒྱབ་སྐྱོར་ཕུལ་ན་མི་ཕུལ་ན་ང་ར་གིས་ཐག་བཅད་མི་ཚུགས་པས་ཟེར་ཞུ་ནི། ལྟ་མ་གསུང་གྲོས་གནང་ཞིནམ་ལས་ང་ར་གིས་ཐག་བཅད་འོང་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ར་ཕར་བཀྲ་ཤིས་སྒང་ལས་ནཱ་ཐིམ་ཕུག་ཚུན་ཚོད་ཀྱི་གཞུང་ལམ་བྱང་གི་གཞུང་ལམ་འདི་ནཱ་ཚོགས་ཁང་ནང་ལུ་ཏེ་ཚར་བཞི་དེ་ཅིག་གསུང་གྲོས་གནང་ཡི་ཟེར་ཞུ་ནི། ད་ལམ་འདི་འགོ་བཙུགས་ཏེ་གིས་སྦེ་ཏེ་ལོ་ཧ་ལམ་དགུ་བཅུ་ཐམ་དེ་ཅིག་ཡར་སོ་ཡི་ཟེར་ཞུ་ནི། ད་གྲོས་དོན་ནང་འབད་བ་ཅིན་ད་ལོ་གཅིག་གི་ནང་འཁོད་ནང་ལུ་ཏེ་ཨིན་ཅི་མིན་ཅི་སྒྲུབ་དགོ་ཟེར་མས། འདི་འདི་ང་ར་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི། རྒྱབ་སྐྱོར་ཕུལ་དགོ་མི་འདི་ཏེ་ཞབས་ཏོག་བློན་པོ་གིས་ཏེ་རྒྱང་བསྒྲགས་ནང་ལུ་དེ་ལས་ནཱ་ཚོགས་ཁང་ནང་ལུ་ར་ཞལ་གྱིས་བཞེས་ཡི་ཟེར་ཞུ་ནི་ལགས། ཏེ་ན་ཧིང་འབདཝ་ད་ལུ་ལོ་གཉིས་ཀྱི་ནང་འཁོད་ནང་ལུ་ཐད་རི་བ་རི་སྒྲུབ་ནི་ཨིན་ཟེར་ཏེ་ཞལ་གྱིས་བཞེས་ཡི་ཟེར་ཞུ་ནི། ཏེ་ནཱ་དུས་ཅི་འབདཝ་ད་ལུ་ལོ་གཅིག་ལོ་གཅིག་ལུས་ནུག། ཏེ་ལོ་གཅིག་གི་ནང་འཁོད་ནང་ལུ་ཏེ་སྒྲུབ་དགོ་ཟེར་གྲོས་དོན་འདི་ཨ་ནི་སྦེ་ཨིན་མས། ང་ར་ཁ་ཐུག་ལས་འདི་གནམ་མེད་ས་མེད་རྒྱབ་སྐྱོར་ཡོད་ཟེར་ཞུ་ནི། ཏེ་གཙོ་བོ་ར་མར་ང་བཅས་ར་ལྷོ་མཚམས་དང་འདི་གིས་སྦེ་གཞུང་ལམ་ཐིབ་དགོ་ཐིབ་ནི་གི་གྲོས་དོན་འདི་ལུ་ཏེ་ང་བཅས་མ་པ་གཞུང་གི་ཁ་ཐུག་ལས་བློན་པོ་དང་བློན་ཆེན་ཚུ་གིས་ལྟ་མ་ཞུ་ནི་འོང་ལགས། ཨ་ནི་ཞུ་ཞིནམ་ལས་ང་བཅས་ལུ་ཧིང་སངས་ས་སྦེ་གསུང་གནང་པ་ཅིན་ང་བཅས་གསུང་གྲོས་གནང་ནི་ཡང་སྟབས་བདེ་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ།